ཤ་འདི་དང་པར་དུ་ཁྲག་དང་ཁུ་ཆུ་ལས་བྱུང་བ་འབད་ནི་འདི་གིས་བཙོག་པ་ཨིན་ཟེར། ཏེ་གཙང་བར་འདོད་པའི་ཕྱིར་ཡང་བྱང་ཆུབ་སེམས་དཔས་ཤ་བཟའ་བར་མི་བྱ་ཟེར། ཤ་འདི་གིས་ང་བཅས་ར་གི་ལུས་ལུ་ཟས་ཀྱི་ཚོད་མི་ཟིན་པ་གནམ་མེད་ས་མེད་ཏེ་ཟས་ཐེབས་ས་འོང་ཟེར། འདི་གིས་ཡང་ཤ་མི་ཟ་ཟེར། ཤ་འདི་གིས་ལུས་ལུ་ན་ཚ་ལེ་ཤ་སྐྱེ་འོང་ཟེར། འདི་ལས་བརྟེན་ཏེ་གིས་ཡང་ཤ་མི་ཟ་ཟེར། ཤ་ཟཝ་འདྲཝ་ཅིག་འབད་ས་ཅིན་སྲོག་ཆགས་སྲིན་འབུ་ཕྲ་མོ་འདི་ཚུ་གི་དྲི་ཚོར་བའི་སྐབས་སུ་ཡང་ང་བཅས་ཡང་བསད་འོང་མནོ་སྟེ་གིས་ཁོང་ལུ་འཇིགས་སྐྲག་བསམ་གྱིས་མི་ཁྱབ་པ་ཅིག་སྐྱེ་བས། སྲིན་པོ་རྣམས་ཀྱིས་ཀྱང་དམ་པའི་ཆོས་ཐོས་ཏེ་གིས་དམ་བཅའ་ལེན་པའི་སྐབས་སུ་ཤ་མི་ཟ། འདི་གིས་ཡང་ཤ་ཟ་བར་མི་བྱ་ཟེར། ཤ་ཟ་བ་པོ་འདི་སྤྱང་ཀི་དང་ཁྲ་དང་ནེའུ་ལེ་བྱི་ལ་ལ་སོགས་པ་ལུ་སྐྱེ། ཏེ་དམྱལ་བ་མ་རུངས་པ་འོ་དོད་འབོད་པ་ལ་སོགས་པ་རྣམས་ལུ་སྐྱེ་བའི་ཕྱིར་ཡང་ཤ་མི་ཟ་ཟེར། ད་འདི་ལྟ་བུའི་ཉེས་པ་བསམ་གྱིས་མི་ཁྱབ་པ་ཅིག་གསུངས་ཏེ་ཡོདཔ་ད་ཤ་ཡི་ནང་ལས་སྨྱོ་ཤ་ཟེར་མི་འདི་གནམ་མེད་ས་མེད། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་གསོ་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཅན་ཅིག་གི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོགས་ཅིག་དགོད་བྲ་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མས་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད་ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཡ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་